དེ་ལས་རྒྱལཔོ་ཁྲི་སྲོང་ལྡེའུ་བཙན་གུ་རུ་རིན་པོ་ཆེ་གིས་བཀའ་གནང་དོ་བཟུམ་སྦེ་ར་རྒྱལཔོ་དང་བློན་པོ་དཔོན་གཡོག་བདུན་འབད་མི་ཅིག་རྟ་ལུ་ཆིབས་ཞིནམ་ལས་ཨ་ལུ་བལྟ་ནི་གི་དོན་ལུ་ཏེ་རྐང་ཐང་སྦེ་21དེམ་ཅིག་ནང་ལུ་ཕེབས་ད་སྙེ་མོ་བྱེ་མཁར་ཟེར་མི་གི་ཏེ་ས་གོ་འདི་ནང་ལུ་ཕེབས་ཏེ་གི་སྦེ་བཞུགས་ནུག། དེ་གི་སྐབས་སུ་ལུ་ཏེ་དེ་ཁར་ཡོད་པའི་མི་ཆ་ཁྱབ་ཀྱིས་ཕྱག་དང་ཞབས་ས་ཞུ་མི་ཤེས་དོ་ཨིན་པས། ཏེ་རྒྱལཔོ་ཁྲི་སྲོང་ལྡེའུ་བཙན་གྱི་སྐུ་མདུན་ལུ་ག་གིས་ཡང་བཅར་མ་འོང་པས། ཏེ་ཨི་དུས་ཚོད་ནང་ལས་ཕར་ཕུད་རྡོག་གཅིག་ཡང་ཐོན་མ་བཏུབ་པས། ཏེ་རྒྱལཔོ་རིན་པོ་ཆེ་ཏེ་ཁྱིམ་གཅིག་གི་རྩ་བ་ལུ་བྱོན་སྦེ་བཞུགསཔ་ད་ཉིནམ་ཕྱེད་ཀ་དེ་ཅིག་ལངམ་ད་ལུ་ཏེ་ཨ་ལུ་གཟུགས་ཁར་གོ་ཐལ་གྱིས་ཁེབས་ཅིག་ཁ་ནང་ལས་གླུ་གཞས་འཐེན་འཐེན་ས་ར་སྡོད་མི་ཅིག་སྐེད་པ་ལུ་ཀོ་གི་ཐགཔ་འཁོར་ཅིག་གིས་བསྡམས་བསྡམསཔ་ཅིག་བྱུང་ཞིནམ་ལས་ཏེ་སེམས་གསལ་ཏེ་གི་སྦེ་སྡོད་ནུག་ཟེར་མས། ཏེ་རྒྱལཔོ་རིན་པོ་ཆེ་གིས་ད་ཁོ་ལུ་ལོ་རྒྱུས་ཅིག་འདྲི་དགོ་པས་ཟེར་གསུངས་ཞིནམ་ལས་ཏེ་བློན་པོ་དེ་གིས་ཏེ་ཨ་ལུ་གི་རྩ་བར་སོང་སྦེ་རྒྱལ་པོའི་སྐུ་མདུན་ལུ་འཁྱིད་སྦེ་འོང་ནུག། རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ཨ་ལོ་པ་གོར་ཧེ་དུད་ཟེར་མི་འདི་ཡོད་ག་ཟེར་དེ་སྦེ་གསུངམ་ད་ཏེ་ཨ་ལུ་འདི་གིས་སླབ་མས་ཟེར་མས། ཨེ་ཡོད། ད་ལྟོ་ཁོ་བློ་འཚོལ་བར་ཡར་སོ་ནུག། གཏམ་འཚོལ་བར་ཡར་སོ་ནུག་ཟེར་སྨོ་ལོ། ཏེ་དེ་སྦེ་ཨིན་པ་ཅིན་འདྲེན་དཀའ་རྫ་སྒྲོན་སྐྱིད་ཟེར་མི་འདི་ཁྱོད་ཀྱིས་ངོ་ཤེས་ག་ཟེར་གསུངམ་ད་ཝའི་ཨ་ལུ་གིས་ཨའི་ངོ་མ་ཤེས་མི་ག་ཏེ་འོང་ནི། ཡོད། ཏེ་ད་ལྟོ་མོ་མིག་ཏོ་འཚོལ་བར་ཡར་སོ་ཡི་ཟེར་སྨོ་ལོ། ཏེ་རྒྱལཔོ་གིས་ ཨ་ལུ་ཁྱོད་ག་ཏེ་འགྱོ་ནི་སྦེ་སྨོ་ཟེརཝ་ད་ཨ་ལུ་འདི་གིས་སླབ་མས་ཟེར་མས། ང་འགྲོ་བ་སེམས་ཅན་གྱི་དོན་འབད་བར་འགྱོ་ནི་ཨིན་ཟེར། ཏེ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ཏེ་ཨ་ལུ་ཁྱོད་ག་གི་བུ་ཨིན་སྨོ་ཟེར་གསུངམ་ད་ཏེ་ཨ་ལུ་འདི་གིས་ཏེ་ཝ་ང་ང་ར་ཨ་པ་གི་བུ་ར་མས་ཟེར་སྨོ་ལོ། ཏེ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ད་དེ་སྦེ་ཨིན་པ་ཅིན་ཁྱོད་ཀྱི་ཨ་པ་གི་མིང་ག་ཅི་ཟེར་སླབ་སྨོ་ཟེར་དྲིཝ་ད་ཏེ་ཨ་ལུ་འདི་གིས་ཏེ་ངེ་གི་ཨ་པ་གི་མིང་ཁྱོད་ཀྱིས་ཤེས་པས་མེན་ན། ཏེ་པ་གོར་ཧེ་དུད་འདི་ག་ཏེ་ཡོད་ག་ག་ཏེ་ཡར་སོ་ཡི་ཟེར་དེ་སྦེ་དྲིས་དོ་མེན་ན། ཏེ་ངེ་གི་ཨ་པ་གི་མིང་ཁྱོད་ར་གིས་ཤེས་པས་ཏེ་ཟེར་ཞུ་ཞུཝ་མས་ཨ་ལུ་འདི་གིས། དེ་ལས་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ཏེ་ཁྱོད་སྡོད་ས་གི་ཁྱིམ་འདི་ག་ཏེ་ཧོང་ཨིན་སྨོ་ཟེར་གསུངམ་ད་ག་ཅི་ལོ། ཁྱོད་སྡོད་ས་འདི་ག་ཏེ་ཧོང་ཨིན་ཟེར་གསུངམ་ད་ཏེ་ཨ་ལུ་འདི་གིས་ཁྱིམ་ནང་ཨིན་ཟེར་སྨོ་ལོ། ཏེ་རྒྱལཔོ་གནམ་མེད་ས་མེད་ཐུགས་མཉེས་ཏེ་གི་སྦེ་ཏེ་རྒྱལཔོ་རིན་པོ་ཆེ་གིས་ཨ་ལུ་འདི་ནཱ་ཤོག་ཟེར་གསུངས་ཏེ་གི་སྦེ། ཡ་ཨ་ལོ་ད་ཁྱོད་ཀྱིས་ང་ལུ་ཕྱག་འཚལ་ཟེར་གསུངམ་ད་ཏེ་ཨ་ལུ་འདི་གིས་ཡང་རྒྱལཔོ་ལུ་ཕྱག་འཚལ་འཚལཝ་ཨིན་པས། ད་ཁྱོད་ཀྱིས་ཤེས་པ་ཅིན་ཕྱག་འཚལ་ལོ་ཟེར་སླབ་ཟེར་སླབ་ད་ཏེ་ཨ་ལུ་འདི་གིས་ཡང་ཕྱག་འཚལ་ལོ་ཟེར་ར་སླབ་ལས་རྒྱལཔོ་ཡང་གནམ་མེད་ས་མེད་ཐུགས་མཉེས་ནུག། ཨ་ལུ་འདི་གིས་རྒྱལཔོ་ལུ་ཕྱག་འཚལ་སྦེ་ཕྱག་འཚལ་ལོ་ཟེར་ཞུ་སྦེ་སྐུ་མདུན་ལུ་སྡོད་སྡོདཔ་མས། ཏེ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ཨ་ལུ་འདི་གི་མགུ་ཏོ་ཁ་ལུ་ཕྱག་གིས་དཀྲོགས་ཏེ་གི་སྦེ་ཞུ་སྦེ་གུ་རུ་རིན་པོ་ཆེ་གིས་ནཱ་ལུང་བསྟན་མི་གི་ཨ་ལུ་འདི་ཨ་ནི་ཨིནམ་འོང་ནི་མས། ངོ་རིས་ཡང་འཇའ་ཆི་ཆི་ཡོད་པའི་ཁར་ལུ་ཏེ་ཁ་ཡང་བདེ་དྲགས་ཅིག་འདུག། སེམས་རིག་པ་ཡང་གསལ་དྲགས་ཅིག་འདུག། ད་ངེ་གི་རྟིང་ཤུལ་བདའ་སྟེ་ག་དེ་སྦེ་ཐོན་ག་ཟེར་དེ་སྦེ་ཐུགས་བསམ་བཞེས་ཏེ་བཞུགས་པའི་གི་བར་ན་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ད་ཨ་ལུ་འདི་བལྟ་དགོ་གེ། ད་ང་བཅས་ར་ཆ་ཁྱབ་འགྱོ་གེ་ཟེར་གསུངས་པའི་གི་བར་ན་ཏེ་ཨ་ལུ་གི་ཨ་པ་འདི་ཆང་ཅིག་འབག་སྦེ་འོང་ནུག། ཏེ་ཨའི་འདི་མར་ཅིག་འབག་སྦེ་འོངམ་ལས་ཏེ་བུ་འདི་གིས་ཨ་ཕ་ཨ་མ་ཟེར་སླབ་སྟེ་གི་སྦེ་གསུམ་ཆ་ར་ཁྱིམ་ནང་ལུ་རྒྱུག་སོང་སོངམ་མས། ཏེ་བློན་པོ་གིས་ཨ་ལུ་འདི་བཟུང་ཞིནམ་ལས་ཚུར་རྒྱལ་པོ་གི་སྐུ་མདུན་ལུ་འཁྱིད་འོང་ནུག། ཏེ་རྒྱལཔོ་གིས་ཝའི་ཨ་ལོ་ཏེ་ཁྱོད་ཀྱི་ཨ་པ་འདི་ལོ་རྒྱུས་འཚོལ་བར་ཡར་སོ་ཡི་གཏམ་འཚོལ་བར་ཡར་སོ་ཡི་ཟེར་སླབ་དོ་མེན་ན། ཏེ་ཨའི་འདི་མིག་ཏོ་འཚོལ་བར་ཡར་སོ་ཡི་ཟེར་སླབ་དོ་མེན་ན། ཏེ་ག་དེ་སྦེ་ཨིན་སྨོ། ཁྱོད་ཀྱིས་སླབ་མི་འདི་དང་རྟགས་མ་མཐུན་པ་ཡ་ཟེར་དེ་སྦེ་གསུངམ་ད་ཏེ་ཨ་ལུ་འདི་གིས་སླབ་མས་ཟེར་མས། རྒྱལཔོ་རིན་པོ་ཆེ། ཏེ་ཁ་ནང་ལས་ལོ་རྒྱུས་རྫོགས་ནི་མེད་པའི་གི་གཏམ་ལེ་ཤ་ཅིག་ར་ཐོན་དགོ་པ་ཅིན་ཏེ་ཆང་འཐུང་དགོ། ཏེ་ཆང་འཐུང་པ་ཅིན་ཏེ་གཏམ་ལེ་ཤ་ཅིག་ར་ཐོནམ་ཨིན། ཏེ་གནག་དུང་དུང་ནང་ལུ་ཏེ་ དཀར་མེ་འདི་མེད་པ་ཅིན་ཏེ་མུན་པ་སེལ་མི་ཚུགས། དེ་འབདཝ་ལས་ཏེ་དཀར་མེ་འདི་མིག་ཏོ་ཨིན། ཏེ་ང་གིས་ཞུ་མི་འདི་ཨ་པ་གཏམ་འཚོལ་བར་ཡར་སོ་ཡི། ཨའི་ག་ཅི་ལོ་མིག་ཏོ་འཚོལ་བར་ཡར་སོ་ཡི་ཟེར་མི་འདི་ཨ་པ་ཆང་འཚོལ་བར་ཡར་སོ་ཡི། ཨའི་མིག་ཏོ་འཚོལ་བར་ཡར་སོ་ཡི་ཟེར་སླབ་པའི་ག་ཅི་ལོ་ཨའི་དཀར་མེ་འཚོལ་བར་ཡར་སོ་ཡི་ཟེར་སླབ་པའི་གི་ལོ་རྒྱུས་ཨིན་ཟེར་དེ་སྦེ་ཞུཝ་ད་རྒྱལཔོ་ཁྲི་སྲོང་ལྡེའུ་བཙན་ཡང་གནམ་མེད་ས་མེད་ཐུགས་མཉེས་ཞིནམ་ལས། དེ་ལས་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ཏེ་ཨ་ལུ་འདི་རྟ་གུ་ལུ་བཀལ་སྦེ་ཁྱོད་ར་ཧེ་མ་སོང་ཟེར་གསུངས་སྦེ་ཏེ་ཨ་ལུ་འདི་རྟ་གི་ཐོག་ཁར་བཀལ་སྦེ་ཨ་ལུ་འདི་ཧེ་མ་བཏང་ད་ནུག། དེ་ལས་རྒྱལཔོ་དང་བློན་པོ་ཁོང་12་དེམ་ཅིག་ཏེ་རྟིང་ཤུལ་བདའ་སྟེ་འོང་ནི་སྦེ་སྡོདཔ་ད་ཏེ་ཨ་ལུ་འདི་གི་ཨ་པ་དཔའ་ཧོར་ཧོད་བདུད་འདི་བྱུང་ཞིནམ་ལས་རྒྱལཔོ་བློན་པོ་འཁོར་དང་བཅས་པ་ག་ར་ཁོང་གི་ཁྱིམ་ནང་ལུ་སྤྱན་དྲངས་སྦེ་དཀར་མེ་བཏེག། དེ་ལས་ཆང་ཆབ་ཆུ་འདི་ཚུ་དྲངས་ཏེ་ཏེ་ཨ་པ་འདི་གིས་རྒྱལཔོ་རིན་པོ་ཆེ་ད་རིས་ནཱ་བྱོན་དགོ་མི་གི་དོན་དག་འདི་ག་ཅི་ཡོདཔ་ཨིན་ན་སྨོ་ཟེར་དེ་སྦེ་ཞུཝ་ད་ཏེ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་ང་ལུ་དོན་དག་གཞན་ག་ནི་ཡང་མེད། ད་ཁྱེད་གཉིས་ཀྱི་ཨ་ལུ་འདི་ལྷག་མ་འོང་འོངམ་ཨིན། ད་ང་ལུ་ག་དེ་སྦེ་ར་ཨིན་རུང་བྱིན་ནི་ཡོདཔ་ཅིག་འབད་དགོ་མས་ཟེར་གསུངས་ནུག། ཏེ་ཕམ་གཉིསཔོ་འདི་སེམས་མ་དགའ་བར་ངུ་སྟེ་ང་བཅས་གཉིས་ལུ་ཡོད་རུང་མེད་རུང་ཨ་ལུ་བུ་གཅིག་འདི་ལས་བརྒལ་ཏེ་མེད། ཏེ་འདི་རྒྱལཔོ་རིན་པོ་ཆེ་ལུ་ག་དེ་སྦེ་ཕུལ་འོང་ནི། ཁོ་ལོ་ཡང་བརྒྱད་ལས་བརྒལ་ཏེ་གི་མ་ལང་། རྒྱལཔོ་རིན་པོ་ཆེ་གིས་ཁོ་ག་ཅི་མཛད་ནི་གི་ཐུགས་བསམ་ཡོདཔ་ཨིན་ན་སྨོ་ཟེར་དེ་སྦེ་ཞུཝ་ད་རྒྱལཔོ་ཁྲི་སྲོང་ལྡེའུ་བཙན་གྱི་ཞལ་ལས་ང་བཅས་རའི་བོད་པའི་ཨ་ལུ་ཆ་ཁྱབ་ཀྱིས་ཏེ་ལོ་ཙཱ་བ་ལྷབ་བཅུགཔ་ད་ལུ་མ་ཤེས། ཏེ་ལོ་ཙཱ་ལྷབ་བཅུག་ཞིནམ་ལས་ཏེ་བོད་ཀྱི་སྐད་ལུ་དམ་པའི་ཆོས་བསྒྱུར་བཅུག་ནི་སྦེ་ཨིན་ས། ཏེ་ཨ་ལུ་རིག་པ་ཡོད་མི་ཅིག་ཕུད་རྡོག་ཅིག་ཡང་མ་ཐོན། ཏེ་ད་ཁྱེད་ཀྱི་ཨ་ལུ་ལེན་པར་འོང་དགོ་མི་འདི་ཏེ་གུ་རུ་རིན་པོ་ཆེ་པདྨ་འབྱུང་གནས་ཀྱི་ལུང་བསྟན་ཨིན། ཏེ་ཁྱོད་ཀྱི་བུ་འདི་མ་གཏོགས་གཞན་ག་གིས་ཡང་ཏེ་ལོ་ཙཱ་བ་སླབ་མི་ཤེས་ཟེར་དེ་སྦེ་གསུངས་ཏེ། དེ་འབད་ནི་འདི་གིས་ང་ཁྱེད་གཉིས་ཀྱི་ཨ་ལུ་ལེན་པར་འོངམ་ཨིན་ཟེར་དེ་སྦེ་གསུངམ་ད། ཨཔ་འདི་གནམ་མེད་ས་མེད་ཧམ་སྟེ་ང་བཅས་རྒན་རྒོན་གཉིས་ཀྱི་དོན་ཧིང་ར་བརྩི་ས་ཅི་རུང་ཏེ་ཨ་ལུ་ཁོ་གཅིག་ར་ཨིན། ཏེ་ཁོ་རྒྱ་གར་གྱི་ཡུལ་ལུ་བཏང་ཡང་མི་འོང་། ཏེ་བཏང་སྟེ་གི་ར་འབད་ས་ཅི་རུང་ཁོ་ལོ་བརྒྱད་ཙམ་ཅིག་ལང་ལངམ་ཨིན། ཁོ་གིས་ཆོས་ཡང་བསྒྱུར་མི་ཚུགས་འོང་ཟེར་ཏེ་རྒྱལཔོ་རིན་པོ་ཆེ་གིས་དེ་སྦེ་གསུངམ་མས་ཟེར་ཞུཝ་ད། རྒྱལཔོ་ཁྲི་སྲོང་ལྡེའུ་བཙན་གྱི་ཞལ་ལས། ད་ཨ་ལུ་འདི་ད་ལྟོ་ར་འདི་མི་བཏང་། ཁོ་ན་སོ་གཞོན་ནུ་ཡང་ཨིན། ད་ལྟོ་ར་བཏང་མི་ཚུགས། ཏེ་ཁོ་ར་གིས་ལོ་ཙཱ་བ་འདི་ཚུ་རིམ་པ་བཞིན་དུ་ནཱ་བོད་ལུ་སྦེ་ལྷབ་ཞིནམ་ལས་ཏེ་འགྲོ་གི་འགྲོ་གི་སྦེ་ར་རིམ་པ་བཞིན་དུ་ཏེ་བཏང་འོང་། ཏེ་འདི་ཚུ་གི་སྐབས་སུ་ལུ་ཏེ་ཁྱེད་རྒན་རྒོན་གཉིས་འདི་གི་སྐྱིད་སྡུག་འདི་རྒྱལཔོ་ང་གིས་ར་བལྟ་འོང་པ་ཏེ། ད་ཁྱེད་གཉིས་ཀྱི་ཨ་ལུ་འདི་ང་ལུ་མ་བྱིན་པའི་བྱ་ཐབས་ག་ནི་ཡང་མེད་ཟེར་གསུངས་ཏེ། དེ་སྦེ་ཟེརཝ་ད་ཏེ་ཕམ་གཉིས་འདི་གིས་ཡང་རྒྱལཔོ་ཁྲི་སྲོང་ལྡེའུ་བཙན་ལུ་ཏེ་ཨ་ལུ་འདི་ཕུལ་ད་ནུག། ཏེ་རྒྱལཔོ་གིས་ཡང་ཏེ་ཨ་ལུ་འདི་གི་ཨ་པ་དང་ཨའི་གཉིས་འདི་ཁོ་ར་དང་མཉམ་འཁྱིད་དེ་འོང་ཞིནམ་ལས་ཏེ་ད་ཁྱེད་ར་གཉིས་ཡུལ་ག་དགའཝ་ཅིག་གདམ་ཁ་རྐྱབ་ཞིནམ་ལས་སྡོད་ཟེར་གསུངམ་ད། ཏེ་ཕམ་གཉིས་འདི་གིས་ཡུལ་གནམ་བདེ་ཡར་ཀླུང་བཟང་ཟེར་མི་འདི་ནང་ལུ་སྡོད་ནི་ཡོདཔ་ཅིག་གནང་གནང་ཟེར་ཞུཝ་ད། ཏེ་རྒྱལཔོ་ཁྲི་སྲོང་ལྡེའུ་བཙན་གྱིས་གནང་ཞིནམ་ལས་ཏེ་རོགས་པ་གསལ་ཤིང་ཆེན་པོ་ཞིག་བྱིན་ཏེ་གི་སྦེ་དེ་ཁར་ལུ་ར་ཏེ་བཞག་ནུག་ཟེར་དེ་སྦེ་ཞུ་ནི་ཨིན། ཨ་ནེམ་ཅིག་འདི་གིས་ཨོ་རྒྱན་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་ཤིང་རྒྱས་པའི་བཀོད་མི་ཚུ་གི་གྲས་ལས་བཻ་རོ་ཙ་ན་གདན་དྲངས་པའི་གི་ལེའུ་65པ་ཨིན་ཟེར་དེ་སྦེ་ཞུ་དོ་ལགས། དགེ་བ་འདི་ཡིས་མཁའ་མཉམ་སེམས་ཅན་གྱི། སྡིག་དང་སྒྲིབ་པའི་ཚོགས་ཀུན་བྱང་གྱུར་ཏེ། བསམ་པའི་དོན་ཀུན་ཡིད་བཞིན་འགྲུབ་གྱུར་ནས། བླ་མེད་བྱང་ཆུབ་མྱུར་དུ་ཐོབ་གྱུར་ཅིག།